ད་ནི་གསོ་སྦྱོང་གི་ཚིག་ཐ་མ་དེ་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ལས་འགོ་བཙུགས་ཏེ་གི་སྦེ་ཏེ་གསོ་སྦྱོང་ཡང་དག་པར་བླང་བར་བགྱིའོ་ཟེར་མི་འདི་ཚར་གསུམ་རྫོགསཔ་ཅིག་ད་ཨ་ནཱ་ལུ་ཏེ་རང་གི་རྒྱུད་ལུ་ཡང་སྡོམ་པ་ཐོབ། ཏེ་གསོ་སྦྱོང་གནང་མི་གི་བླམ་འདི་རང་གི་སློབ་དཔོན་སྦེ་འགྱོཝ་ཨིན་ཟེར། ད་ཨ་ནི་གི་ཏེ་ད་སྡོམ་པའི་གི་ཐོབ་ལོ་འདི་ཏེ་ཨིན་ཅི་མིན་ཅི་རང་གི་སེམས་ལུ་སྐྱེ་དགོ་ཟེར་མས་པ། དེ་ལས་ཨ་ནི་གསུམ་རྫོགསཔ་ཅིག་དེ་ལས་ཡར་རོགས་ཡར་ལས་གསོ་སྦྱོང་གནང་མི་གི་བླམ་འབད་རུང་སློབ་དཔོན་འབད་རུང་ཨ་ནི་གིས་ཐབས་ཨིན་ནོ་ཟེར་སེ་གོལ་ཐལ་མོ་ཅིག་གཏོངམ་མས་ལགས། ད་ཨ་ནཱ་ལུ་ང་བཅས་ཀྱིས་ག་ནི་སླབ་ནི་མེད། ཏེ་དེ་མ་པ་ལུ་ཤུལ་ཤུལ་ལས་ཏེ་རོགས་ང་བཅས་ཀྱི་བླམ་མཁའ་འགྲོ་གི་ནང་ལས་མར་གོ་རིམ་འདི་ཚུ་ག་དེ་སྦེ་ཨིན་ན་ཏེ་ད་ཁོང་གིས་གསུངས་ཟེར་ཞུ་ནི་ལགས། ད་ལྟོ་ངེ་གི་འདི་ཚིག་གི་འགྲེལ་བཤད་རྐྱབ་ནི་རྐྱངམ་ཅིག་ཨིན། ད་མར་ལས་སློབ་མ་འདི་ཚུ་གིས་ཏེ་ད་ཆ་མཉམ་གཅིག་ཁར་སྦེ་ལེགས་སོ་ཟེར་མི་འདི་མར་ལས་ཡར་ཞུ་དགོ་པས་ལགས། རོགས་ཡར་ལས་ཐབས་ཨིན་ནོ་ཟེར་མི་འདི་ཏེ་སྡོམ་པ་གནང་མི་གི་བླམ་འདི་གིས་གསུངས་ཟེར་ཞུ་ནི། ད་ཨ་ནི་སྦེ་འབད་ཚར་ཞིནམ་ལས་དེ་ལས་མར་ཏེ་ད་ཁྱེད་རང་རྣམས་ཀྱི་རྒྱུད་ལ་ཐེག་ཆེན་ཡན་ལག་བརྒྱད་པའི་སྡོམ་པ་ལེགས་པར་ཐོབ་ཟིན་པས། དེའང་ཐོབ་པ་ཙམ་གྱིས་མི་ཆོག་པར་བསྲུང་བྱ་བསྲུང་དགོས། བསྲུང་བྱ་བརྗོད་པ་ཁས་བླང་བའི་ཕྱིར་ཕྱག་ལན་གསུམ་འཚལ་བར་ཞུ་ཟེར། ད་ཨ་ནཱ་ལུ་ཏེ་ཡང་ན་ཡང་སློབ་དཔོན་འདི་གིས་གསུངས། ཏེ་ཡང་ན་རོགས་ཟུར་ཁ་ལས་ཏེ་སྐུ་དྲུང་འདྲཝ་ལས་སློབ་འདྲཝ་ཡོད་པ་ཅིན་ཏེ་དེ་ཚུ་གིས་ད་ཁྱེད་རང་རྣམས་ཀྱི་རྒྱུད་ལུ་ཏེ་ཐེག་ཆེན་ཡན་ལག་བརྒྱད་པའི་གི་ཐེག་ཆེན་གྱི་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་ཏེ་ཐོབ་ཚར་ཡི་ཟེར་ལེགས་ཤོམ་སྦེ། ཏེ་ཐོབ་པ་ཙམ་ཅིག་གིས་མི་བཏུབ། ཏེ་དེ་གི་བསྲུང་བྱ་འདི་ཚུ་བསྲུང་དགོ། ཏེ་བསྲུང་བྱ་འདི་ཚུ་ང་གིས་ལེགས་ཤོམ་སྦེ་བསྲུང་ནི་ཨིན་ཟེར། ཏེ་བསྲུང་བྱ་བརྗོད་པ་ཁས་བླང་ནི་གི་ཆེད་དུ་ལུ་དོ་རུང་ཏེ་ད་ཕྱག་ལན་གསུམ་འཚལ་བར་ཞུ་ཟེར་ཅིག་ཏེ་ཡང་ནོ་ཕྱག་པོ་གསུམ་འཚལ་ནི་མས། ཏེ་ཕྱག་པོ་གསུམ་འཚལ་སྦེ་སྦེ་ཏེ་དེ་ལས་འབད་ཚརཝ་ཅིག་དེ་ལས་ང་ར་ག་ཨིན་པས། ཏེ་མར་པུས་མོ་བཙུགས་སྦེ་སྡོད་པའི་ཤུལ་ལས་ཏེ་ཨ་ནཱ་ལས་ཏེ་སློབ་དཔོན་གྱིས་ཏེ་ཁྱེད་ལུ་གོ་བ་བརྡ་སྤྲོད་འབད་ནི་མས་ལགས། བསྲུང་བྱ་འདི་ཚུ་གི། འོ་བསྲུང་བྱ་དེ་ཡང་དུས་ཁྲིམས་ཡན་ལག་བརྒྱད་པའི་སྡོམ་པ་ཞེས་བྱ་བ་ཚུལ་ཁྲིམས་ཀྱི་ཡན་ལག་བཞི། བག་ཡོད་ཀྱི་ཡན་ལག་གཅིག། བརྟུལ་ཞུགས་ཀྱི་ཡན་ལག་གསུམ་བཅས་ཡོད་པ་ལས་ཟེར། ད་ཨ་ནཱ་ལུ་བསྲུང་བྱ་ཁྱེད་ཀྱིས་བསྲུང་དགོ་མི་འདི་གྱངས་ཁ་བརྒྱད་ཡོད་ཟེར། གྱངས་ཁ་བརྒྱད་ཡོདཔ་ད་ལུ་ཏེ་ནང་གསེས་ཀྱི་ཕར་དང་ཚུར་སྦེ་དབྱེ་སྟེ་འགྱོཝ་ད་ལུ་ཏེ་དང་པ་ར་ཏེ་ད་ཚུལ་ཁྲིམས་ཀྱི་ཡན་ལག་བཞི་འདུག་ཟེར། དེ་གུ་ལུ་བག་ཡོད་ཀྱི་ཡན་ལག་གཅིག་བཀལ་ལྔ། དེ་གུ་ལུ་བརྟུལ་ཞུགས་ཀྱི་ཡན་ལག་གཅིག་གསུམ་བཀལཝ་ད་ལུ་ཏེ་བརྒྱད་ཡོད་ཟེར། ཡོད་པ་ལས་ཏེ་ད་དང་པོ་རང་གི་རྒྱུད་ལུ་ཉེས་སྤྱོད་སྡོམ་པར་བྱེད་པའི་གི་ཚུལ་ཁྲིམས་ཀྱི་ཡན་ལག་བཞི། ཏེ་དང་པ་ར་རང་གི་རྒྱུད་ལུ་ཡོད་པའི་གི་ཉེས་སྤྱོད་ཟེར་བ་ཅིན་བྱ་བ་སྤྱོད་པ་ངན་པ་ད་སྤང་བྱ་མི་དགེ་བ་དེ་དག་ཐམས་ཅད་ལས་འཛེམ་པར་བྱ་ཡི་གི་ཆེད་དུ་ལུ་ཏེ་སྡོམ་པར་བྱེད་པའི་ཟེར་ཨ་ནི་ཉེས་སྤྱོད་དེ་ཕར་བཀག་ནི་གི་ཆེད་དུ་ལུ་ཏེ་ཚུལ་ཁྲིམས་ཀྱི་ཡན་ལག་བཞི་ཡོད་ཟེར། དེ་ག་ཅི་འདུག་ཟེར་བ་ཅིན་སྡོམ་པ་ཐམས་ཅད་ཀྱི་རྩ་བ་ལྟ་བུ་ཨིན་པས་ན་ཏེ་དེ་ལུ་རྩ་བ་བཞི་ཟེར་སླབ་ཨིན་ཟེར། ད་ཨ་ནི་ཚུལ་ཁྲིམས་ཀྱི་ཡན་ལག་བཞི་འདི་ལུ་ཏེ་སྡོམ་པ་དགེ་བསྙེན་འབད་རུང་བསྙེན་གནས་འབད་རུང་དགེ་ཚུལ་འབད་རུང་དགེ་སློང་འབད་རུང་ཏེ་རྩ་བ་བཞི་འདི་ཨ་ནི་ལས་ར་འགྱོ་དགོ་པས། ད་ཨ་ནི་འབད་ནི་འདི་གིས་སྡོམ་པ་ཐམས་ཅད་ཀྱི་རྩ་བ་ལྟ་བུ་ཨིན་པས་ན་རྩ་བ་བཞི་ཞེས་གྲགས་ཏེ། དེ་ཡང་མིའི་འགྲོ་བ་ལྟ་ན་ལྟ་ཅི་ཐ་ན་སྲོག་ཆགས་སུ་གཏོགས་པའི་ཤིག་དང་སྲོ་མ་ཡན་ཆད་ཀྱི་སྲོག་མི་གཅོད་པ་དང་གཅིག་ཟེར། དང་པ་ར་ཏེ་ད་ཚུལ་ཁྲིམས་ཀྱི་ཡན་ལག་བཞི་གི་ནང་ལས་དང་པ་འདི་སྲོག་མི་གཅོད་པ་འདི་མས། སྲོག་གཅོད་པ་སྤང་དགོ་ཟེར། ད་སྲོག་གཅོད་པ་ཟེར་བའི་སྐབས་འདི་ལུ་ང་བཅས་ར་ཏེ་ད་ཕར་ཞིབ་ཕྲ་སྦེ་ཏེ་ཕྱེ་སྟེ་འགྱོ་བ་ཅིན་ཡ་དགེ་སློང་གི་ཏེ་རྩ་བ་བཞི་ཏེ་ཕམ་པ་བཞི་ཕོག་དགོ་པ་ཅིན་ང་བཅས་ར་སྨྲ་ཤེས་དོན་གོ་གི་མི་བསད་པ་ཟེར་ཕར་ཨ་ནི་སྦེ་བརྩིཝ་ཨིན་ལགས། སྨྲ་ཤེས་དོན་གོ་གི་མི་བསད་པ། ཆགས་པའི་བུད་མེད་ཀྱི་ལམ་དུ་མི་ཚངས་པར་སྤྱོད་པ། རིན་ཐང་ཚང་བའི་དངོས་པོ་རྐུ་བ། མི་ཆོས་བླ་མའི་རྫུན་སྨྲ་བ་ཟེར། ཏེ་ད་ལྟོ་ནཱ་གི་ནང་སྤྱིར་བཏང་གི་ད་དགེ་སློང་གི་ཕམ་པ་བཞི་ལས་ཨ་ཙི་ཙི་ཕར་ཡངས་སྦེ་ཏེ་འབད་ཞིནམ་ལས་ཏེ་ད་ནཱ་གི་ནང་ལུ་འབདཝ་ད་ལུ་ཏེ་ད་སྤྱིར་བཏང་གི་སྲོག་གཅོད་པ། མ་བྱིན་པ་ལེན་པ། མི་ཚངས་པར་སྤྱོད་པ། འདོད་པས་ལོག་པར་གཡེམ་པ་མེན། མི་ཚངས་པར་སྤྱོད་པ། མ་བྱིན་པ་ལེན་པ། ག་ཅི་ལོ་རྫུན་སྨྲ་བ་བཞི་འདི་མས་པ། ད་ཨ་ནི་བཞི་ནང་ལུ་དེ་ཡང་ཏེ་ད་སྲོག་གཅོད་པ་ཟེར་མི་འདི་ག་དེམ་ཅིག་ལུ་ཏེ་གཞི་བཞག་དགོ་ཟེར་བ་ཅིན་ཏེ་ད་མིའི་གི་འགྲོ་བ་ལྟ་ཅི་ཟེར་ད་མི་བསད་ནི་འདི་ཕར་བཞག། ཐ་ན་ལུ་ང་བཅས་ར་སྲོག་ཆགས་སུ་གཏོགས་པའི་གི་ཏེ་གཟུགས་ཁ་ལུ་ཡོད་པའི་གི་ཤིག་དང་སྲོ་མ་ཡན་ཆད་ཀྱི་སྲོག་ཡང་གཅོད་མི་བཏུབ་ཟེར། ཏེ་ད་རེས་ནངས་པ་འདི་ད་ཤིག་དང་སྲོ་མ་གནམ་མེད་ས་མེད་མིན་ནུག། དང་ཕུ་འབད་བ་ཅིན་ཏེ་ད་ང་བཅས་ར་ཏེ་བླམ་ཆོསཔ་འདི་ཚུ་གི་གཟུགས་ཁ་འདི་ཏེ་འབད་ཤོར་ར་ཤིག་དང་སྲོ་མ་ཨིན་ཏེ་སྨོ་ཤིག་ལགས། ཨ་ནི་འབདཝ་ད་ལུ་ཏེ་ཤིག་དང་སྲོ་མ་འདི་ཏེ་ཞག་ཁ་ཞོགས་ཁ་སྦེ་བསད་ད་པ་ཏེ། ད་ཨ་ནི་ཤིག་དང་སྲོ་མ་ཡན་ཆད་ལུ་ཏེ་ད་སྲོག་གཅོད་མི་བཏུབ་ཟེར། ཨ་ནི་སྲོག་གཅོད་པ་འདི་སྦེ་བཞག། སྲོག་གཅོད་པ་སྤང་དགོ་ཟེར། གཞན་གྱིས་བདག་ཏུ་བཟུང་བའི་གི་རྒྱུ་རྫས་ཆེན་པོ་ལྟ་ཅི་སྨོས་ཟེར། རོགས་ཀྱིས་ཨ་ནི་ངེ་གི་ཅ་ལ་ཨིན་ཟེར་ད་ཏི་རུ་སྤྲོད་ཉོ་ཉོ་རོགས་ཏེ་ད་བདག་དབང་གཞན་གྱིས་ད་བདག་དབང་འབད་མི་གི་ཅ་ལ་འདི་ཚུ་འདི་ཕར་བཞག། ཐ་ན་ལུ་ཁབ་དང་སྐུདཔ་ཙམ་ཅིག་ཡང་མ་བྱིན་པ་མི་ལེན་ཟེར། རོགས་རང་གི་ཅ་ལ་མེན་པ་ཅིན་ཏེ་ད་གཞན་གྱི་ཨིན་པ་འདུ་ཤེས་འདི་གིས་སྦེ་དེ་ལས་ཏེ་ཁབ་སྐུདཔ་ཙམ་ཅིག་ར་དེ་ལས་ཨརཝ་རྐུ་ནི་མི་འོང་ཟེར། དེ་ལས་ཕོ་མོ་གཉིས་ཕྲད་དེ་འཁྲིག་པའི་བདེ་བ་དོན་དུ་གཉེར་བ་ལྟ་ཅི་སྨོས། ཐ་ན་ཆགས་སེམས་ཀྱིས་ཕན་ཚུན་ལྟ་བ་ཙམ་ཡང་མི་བྱེད་པ་མི་ཚངས་པར་སྤྱོད་པ་སྤང་དགོ་ཟེར། ད་ང་བཅས་ར་བསྙེན་གནས་ཀྱི་སྡོམ་པ་ཞུ་ཞིནམ་ད་གཉེན་རྐྱབ་རྐྱབ་འབད་དེ་འབད་ས་ཅིག་རུང་ད་ཨ་ནི་ཕོ་མོ་གཉིས་ཕྱད་ཞིནམ་ལས་ཏེ་ད་འཁྲིག་པའི་གི་ཏེ་ལཱ་འབད་ནི་འདི་ཕར་བཞག། ཐ་ན་ལུ་ ཏེ་སེམས་ཀྱིས་ཕན་ཚུན་གཅིག་གཅིག་ལུ་ཆགས་སེམས་ཀྱི་སྒོ་ནས་ལྟ་བ་ཙམ་ཡང་བྱེད་མི་ཆོག་ཟེར། ཏེ་འབད་ནི་མི་འོང་ཟེར། མི་ཚངས་པར་སྤྱོད་པ་གསུམ། ད་རང་ལ་ས་ལམ་གྱི་ཡོན་ཏན་མེད་ཀྱང་། ད་རང་ལ་ས་ལམ་གྱི་ཡོན་ཏན་མེད་ཀྱང་ཡོད་པ་རྫུས་པའི་གི་མི་ཆོས་བླ་མའི་རྫུན་ཟེར་བ་ཅིན་ཏེ་ང་བདེན་པ་མ་མཐོངམ་ལས་མཐོང་ཅི། ལྷ་མ་མཐོང་ལྷ་མ་མཇལཝ་ལས་མཇལ་ཡི་ཟེར། ཨ་ནི་ཚུ་མི་ཆོས་བླ་མའི་གི་རྫུན་ཨིན། ད་དེ་ཚུ་འདི་ཕར་བཞག། རང་ལུ་ས་ལམ་གྱི་ཡོན་ཏན་ག་ནི་ཡང་མེད་ས་ཅིག་རུང་ཡོད་རྫུས་བཏབ་སྟེ་གི་སྦེ་ཏེ་འབད་མི་འདི་ལུ་རྫུན་ཆེན་པོ་ཟེར། ཏེ་མང་ཆེ་བ་ཅིག་ང་བཅས་ར་བླམ་ཆོསཔ་ནང་ལུ་ཐོན་མི་ལགས། མི་ཆོས་བླ་མའི་གི་རྫུན་འདི་ཏེ་བླམ་ཆོསཔ་ཏེ་རང་གི་སློབ་མ་བསྡུ་ནི་གི་ཆེད་དུ་སྦྱིན་བདག་བསྡུ་ནི་གི་ཆེད་དུ་ལུ་ཏེ་ད་རེས་ནངས་པ་ཡང་ཏེ་དེ་བཟུམ་རེ་རེ་གཉིས་གཉིས་ཡོད་ལགས། ཏེ་ད་རང་ཆ་མཉམ་ར་རྟོགས་པ་མཐར་ཕྱིན་ཚར་སོང་བཟུམ། ཏེ་ད་ལྷ་མ་མཇལ་རུང་མཇལ་དོ་བཟུམ། ཏེ་ལྷ་མ་མཐོང་མ་ལྷ་མ་མཇལ་བར་མཇལ་ཡི། འདྲེ་མ་བརྡུང་མ་བརྡུང་ཡི་ཟེར་སླབ་ནི་འདི་ཚུ་མི་ཆོས་བླ་མའི་གི་རྫུན། དེ་འདི་ཕར་བཞག། དེ་འདི་གནམ་མེད་ས་མེད་རྫུན་སྦོམ་མས། ཐ་ན་ལུ་ཀུ་རེ་དང་རྩེད་མོ་གི་ཆེད་དུ་ཡང་གཞན་བསླུ་བར་བྱེད་པའི་རྫུན་མི་སྨྲ་ཟེར། གཞན་གྱི་འདུ་ཤེས་འགྱུར་བཏང་ཚུགས་མི་ཅིག་སེམས་འགྱུར་བཏང་ཚུགས་མི་ཅིག་ལུ་རྫུན་ཟེར་སླབ་མས་པ། བློ་ད་ག་དེ་སྦེ་དོན་དག་ཡོད་རུང་མེད་རུང་ཕར་ལོགམ་འདི་གི་བློ་འདི་འགྱུར་བཏང་ད་པ་ཅིན་ཝའི་ཁོ་རེ་ཁོ་སླབ་དོ་བཟུམ་སྦེ་ཨིནམ་འདྲས་ཟེར་གྱི་བློ་ཅིག་རང་གིས་ད་དགོད་བྲ་སྦེ་སླབ་སྟེ་འབད་ས་ཅིག་རུང་དེ་མི་བཏུབ་ཟེར། ད་ཨ་ནི་གི་ཏེ་རྩ་བ་བཞི་པོ་འདི་ཨ་ནི་མས། ཐ་ན་ཀུ་རེ་རྩེད་མོའི་ཕྱིར་ཡང་གཞན་བསླུ་བར་བྱེད་པའི་རྫུན་མི་སྨྲ་བ་དང་བཞི་ཡིན་ཟེར། ད་ཨ་ནི་ལུ་ཚུལ་ཁྲིམས་ཀྱི་ཡན་ལག་བཞི་རྩ་བ་བཞི་ཟེར་སླབ་ཨིན། ད་དེ་ལས་བག་ཡོད་ཀྱི་ཡན་ལག་གཅིག་འདི་ཆང་འདི་མས། ཏེ་ཆང་འདི་ཏེ་སྤོང་དགོ་གསུངས་མས། བག་ཡོད་ཀྱི་ཡན་ལག་གཅིག་ནི་ཆང་སྤོང་བ་ཡིན་ཏེ། ཆང་འདི་མ་སྤངས་པ་ཅིན་ག་ཅི་འོང་། རང་རྒྱུད་བག་མེད་པར་གྱུར་ཞིང་ཟེར། ཏེ་སེམས་དྲནམ་ཉམས་འགྱོཝ་མས་པ་ཏེ། དེ་ལས་བག་མེད་པར་གྱུར་བའི་སྒང་ལས་ཆང་གིས་མྱོས་ནས་ཟེརཝ་ལས་ཏེ་ཆང་འདི་གིས་ར་བཟི་སྒང་ལས་བླང་དོར་གྱི་གནས་ཐམས་ཅད་མི་ཤེས། སྡོམ་པ་ཞུ་ཞུ་ཨིན་ན་མ་ཞུ་ཨིན་ན། ཞུ་ཞུ་ཨིན་ཏེ་འབད་ས་ཅིག་རུང་ང་བསྲུང་དགོཔ་ག་ཅི་ཨིན་ན་བཞག་དགོཔ་ག་ཅི་ཨིན་ན་ཧ་མ་གོ་བར་ཏེ་རང་ཉིད་སྡོམ་པ་བླང་བ་བརྗེད་ནས་མི་དགེ་བ་ལ་སྤྱོད་པའི་སྡོམ་པ་བསྲུང་མི་ནུས་ཟེར། དེ་སྒང་ལས་ཏེ་བག་མེད་པའི་ཆང་འདི་ར་བཅག་པའི་སྒང་ལས་ཏེ་ཚ་ཕ་ཕ་ཐལ། ཏེ་ཨ་ནི་སྦེ་འབད་སྒང་ལས་ཏེ་རང་བསྙེན་གནས་ཀྱི་སྡོམ་པ་ཞུ་ཞུ་ཨིན་ན་མ་ཞུ་ཨིན་ན་ཏེ་དེ་ཚུ་ཡང་ཏེ་ཧ་མ་གོ་བར་ཏེ་བག་མེད་ཀྱི་ད་ལས་མི་དགེ་བ་དེ་ཚུ་འབད་ནི་གི་ཉེན་ཁ་ཡོད་ཟེར། ཏེ་ད་ཆང་ཟེར་མི་འདི་ལུ་འབྲུ་ཡི་ཆང་དང་བཅོས་པའི་ཆང་ཟེར་ཏེ་རྣམ་པ་ལེ་ཤ་འདུག། ཏེ་གྲོ་ནས་སོགས་འབྲུ་ཡི་ཆང་ཟེར་ང་བཅས་ར་དཀར་ནག་རས་ཀྱི་བཟོ་བཟོ་གི་ཆང་། ཤིང་འབྲས་དང་མེ་ཏོག་སོགས་ཟེར་ད་རེས་ནངས་པ་ཝའིན་ཟེར་འདུག་མེན་ན། པིཆ་ཝའིན་ལོ་གྲེཔསི་གི་ཝའིན་ལོ་ཟེར་མི་ཨ་ནི་འདི་ཚུ་མས། ད་ཤིང་འབྲས་དང་མེ་ཏོག་གཞན་ཕབ་དང་སྦྱར་ཏེ་གི་སྦེ་གཞན་ར་བཟི་བཏུབ་མི་རིགས་ད་རེས་ནངས་པ་ད་ཨ་ནི་གློ་སྨན་ཨ་ནི་འདི་ཚུ་འཐུང་ནི་འདུག་སྨོ། དེ་བཟུམ་སྦེ་ཨ་ནི་ཊེབ་ལེཊ་ཉོ་ཟ་ནི་འདུག། དེ་བཟུམ་སྦེ་ང་བཅས་ར་ཨ་ནི་ག་ཅི་གུ་ཅི་དྲིམ་བདུག་ནི་ལེ་ཤ་འདུག་པ། ཏེ་ད་དུས་དང་འཁྲིལ་འཁྲིལ་གྱི། ད་ཨ་ནི་འདི་ཚུ་ཆང་གི་རིགས་རྩ་ཚིག་ཙམ་ཡང་མི་འཐུང་བ་ཟེར། ཆང་འདི་ར་འཐུང་ད་པ་ཅིན་ཏེ་ཉེས་པ་ཀུན་གྱི་རྩ་བ་ཆང་ཟེར། ཏེ་ང་བཅས་ར་འཇིག་རྟེན་པའི་གི་གཏམ་རྒྱུད་ལུ་ཉེས་པ་གསུམ་གྱི་རྩ་བ་འདི་ཆང་ཟེར་སླབ་མས། ཧེ་མ་དགེ་སློང་རྣམ་པར་དག་པ་ཅིག་ཡོད་དེ་ཨ་ནི་ལུ་ཨམ་སྲུ་ཅིག་གིས་སེམས་ཆགས་ཏེ་གི་སྦེ་ཏེ་ད་མོ་དང་གཅིག་ཁར་ལུས་འབྲེལ་འབད་ནི་གི་དོན་དག་ལུ་ཏེ་མོ་གིས་གནས་སྐབས་བཏོན་ཏེ་གི་སྦེ་ད་ཏེ་གཏམ་རྒྱུད་འདི་ག་གིས་མཁྱེན་དོ་འོང་། ཏེ་ཆང་པ་ལ་ཅིག་དང་ར་ཅིག་ཁྱི་ཆང་པ་ལ་ཅིག་འབག་སྦེ་སྦེ་ཏེ་ཨ་ནི་དགེ་སློང་འདི་འབད་སར་སོང་། ཏེ་ད་རེས་ཁྱོད་ཏེ་ད་ཡང་ན་ཏེ་ར་འདི་བསད་གནང་ཟེར། ཡང་ན་ཆང་འདི་བཞེས་གནང་། ཡང་ན་ང་དང་གཅིག་ཁར་ལུས་འབྲེལ་འབད་གནང་ཟེར། ཏེ་འབདཝ་ད་ལུ་དེ་ལས་ཏེ་ཁོ་གིས་ཝའི་ཏེ་ར་འདི་བསད་པ་ནི་སེམས་ཅན་གྱི་སྲོག་གཅོད་པ་ཨིན་མས། ང་དགེ་སློང་ཨིན་མི་བཏུབ་ཟེར། ད་མོ་དང་གཅིག་ཁར་སྡོད་པ་ནི་ཏེ་ང་ལུ་དགེ་སློང་གི་སྡོམ་པ་ཡོད། ཏེ་ང་ལུ་ཕམ་པ་ཕོག་མི་བཏུབ། ད་དེ་བ་འདི་ད་ཐབས་ར་མིན་ནུག། སྡིག་པ་ཆེ་རུང་ཡང་ད་ཆང་འདི་དྲག་ནི་མས། ཏེ་ཆང་འདི་འབདན་ཏེ་ང་ར་འདི་ར་བཟི་ནི་ཨིན་མས། གཞན་ལུ་མི་གནོད་པས་མནོ། ཏེ་ཁོ་ཆང་འདི་འཐུང་ད་ནུག་པ། ཏེ་ཆང་པ་ལ་གང་འདི་བཞེས་པའི་སྒང་ལས་ཏེ་དྲག་གི་ཚ་ཕ་ཕ་ཐལ་སྦེ་སྦེ་དེ་ལས་ར་འདི་བསད། དེ་ལས་བུད་མེད་དང་གཅིག་ཁར་ཏེ་ད་འཁྲིག་པ་སྤྱོད་སྦེ་སྦེ་འབད་ཡི་གི་ལོ་རྒྱུས། ད་ཨ་ནི་ལས་བརྟེན་ཏེ་ཉེས་པ་གསུམ་གྱི་རྩ་བ་ཆང་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་ཆང་འདི་རྩ་ཚིག་ཙམ་ཡང་ཏེ་མི་འཐུང་ཟེར་འདུལ་བ་ནང་ལས་ཏེ་ལེ་ཤ་ར་བཀའ་སྡུད་ཡོད་ལགས། ད་ཨ་ནི་ལུ་ཏེ་བརྟུལ་ཞུགས་ཀྱི་ཡན་ལག་གསུམ་ཟེར་མི་འདི་ཏེ་མས། ཨ་ཙི་ལུ་བག་ཡོད་ཀྱི་ཡན་ལག་ཅིག་ཏེ་ཨ་ནི་མས། ད་ནཱ་ལས་མར་བརྟུལ་ཞུགས་ཀྱི་ཡན་ལག་གསུམ་འདི་ལགས། ད་བརྟུལ་ཞུགས་ཀྱི་ཡན་ལག་གསུམ་འདི་འབད་བ་ཅིན་རང་ཉིད་སྡོམ་ལྡན་ཡིན་པའི་གི་དེ་ལས་དྲན་པ་གསོ་བའི་ཆེད་དུ་ལུ་ཁྱིམ་ན་གནས་པའི་སྤྱོད་པ་དེ་དག་ཕར་བརྟུལ་ཞུགས་ཟེར་མི་འདི་བརྟུལ་ཟེར་མི་འདི་བརྟུལ་ནི་འདི་མར་ང་བཅས་གླང་ས་ཁྲ་བརྟུལ་དོ་བཟུམ་སྦེ་བརྟུལ་ནི་འདི། ད་ཨ་ནི་རང་ཉིད་སྡོམ་ལྡན་ད་ད་རིས་ང་ལྟ་བུ་ན་བུ་གི་སྤྱིར་བཏང་གི་ང་ཏེ་ད་མི་ནགཔ་ཅིག་ཨིན། ང་དགེ་སློང་ཡང་མེན་དགེ་ཚུལ་མེན། ཨིན་རུང་ད་རིས་ང་ངེའི་རྒྱུད་ལུ་ཏེ་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་ཞུ་སྟེ་ཡོད་ཟེར་སྨོ་ཤིག། ཨ་ནི་སྦེ་འབད་ནི་འདི་གིས་ང་ད་ཨ་རྟག་བཟུམ་སྦེ་འབད་བ་མི་བཏུབ་ཟེར་ཏེ་སྡོམ་ལྡན་ཡིན་པའི་གི་དྲན་པ་གསོ་བའི་གི་ཆེད་དུ་ལུ་ཏེ་རང་ཁྱིམ་ན་གནས་པའི་གི་སྤྱོད་པ་དེ་དག་ལྟ་བུ་ན་བུ་འབད་མི་གི་ལཱ་འདི་ཚུ་ཏེ་ད་བྱ་བ་ངན་པ་འདི་ཚུ་བརྟུལ་ཞིནམ་ལས་རྒྱལ་སྲས་ཀྱི་མཛད་སྤྱོད་བཟང་པོ་ཧེ་མ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་མཛད་པ་སྤྱོད་པ་བཟང་པོ་གི་རྗེས་སུ་ཞུགས་མི་འདི་ལུ་བརྟུལ་ཞུགས་ཟེར། ད་དེ་ཡང་མཛེས་ཆོས་ཀྱི་བསམ་པས་ག་བུར་དང་ཙན་དན་སོགས་དྲི་ཞིམ་པོ་ལུས་ལ་བསྐུ་བ་ཟེར། ད་ཨ་ནི་ང་བཅས་ར་ག་སོ་གསུམ་དང་ཕྲེང་སོ་གསུམ་འབདཝ་ད་ལུ་དང་པ་ཕྲེང་སོ་ཕྲེང་སོ་གསུམ་འདི་ཏེ་ག་བུར་དང་ཙན་དན་གྱི་དྲི་ཞིམ་པོ་ཟེར། ད་རེས་ནངས་པ་གཟུགས་ཁ་ལུ་ཏེ་སེནཊ་ལྟ་བུ་ལོ་དེ་བཟུམ་སྦེ་ཨ་ནི་ག་ཅི་ལོ་ཀི་རིམ་ལོ་ད་ལེ་ཤ་འདུག་པ། ཏེ་ད་རེས་ནངས་པ་དུས་དང་འཁྲིལ་ཏེ་གིས་སྦེ་མེག་ཨཔ་རྐྱབ་ནི་གི་ཅ་ལ་ག་དེམ་ཅིག་འདུག་སྨོ་ལགས། ཐ་ན་གཞན་འདི་ལུ་ ཏེ་ལ་པའི་གི་སྲས་མོ་གུ་དབུ་ནི། སྨད་དུ་གི་འཛིན་མི་གུ་དབུ་ནི། འཛིན་མི་གི་ལྟག་ལ་པ་དབུ་ནི། འོག་ལ་པ་དབུ་ནི། ཁ་ཡི་གི་ཡམ་ཆུང་མམ་ཆུང་གུ་དབུ་ནི། གདོང་གུ་དབུ་ནི། ད་སོ་སོ་ག་དེམ་ཅིག་འདུག་ལགས། ཙན་དན་དང་ག་པུར་སོགས་དྲི་ཞིམ་པོས་བསྐུ་བ། ད་དེ་ལས་མེ་ཏོག་རིན་པོ་ཆེ་སོགས་ཕྲེང་ལུས་ལ་བརྒྱན་པ། ཏེ་ད་ང་བཅས་ཀྱི་མེ་ཏོག་ད་རྒྱ་གར་ནང་འབད་བ་ཅིན་ང་བཅས་ནཱ་འབྲུག་ལུ་འདི་མེ་ཏོག་གི་ཕྲེང་བ་བཏགས་ནི་མེད། ཏེ་རྒྱ་གར་ནང་ལུ་ཨ་ནི་ཨམ་སྲུ་འདི་ཚུ་གིས་མེ་ཏོག་གི་རྒྱན་ཆ་ལེ་ཤ་བཏགས་ནི་ཡོད་པ། ད་ཨ་ནི་ཕྲེང་བ་ལུས་ལ་བརྒྱན་པ། དེ་ལས་རིན་པོ་ཆེ་གི་ཕྲེང་བ། ད་རིན་པོ་ཆེ་གི་ཨ་ནི་ཅེན་ལོ་ཨ་ནི་འདི་ཚུ་མས། དེ་མ་ཡིན་པའི་གི་ང་བཅས་ར་རྣ་ཆ་ཟེར་བ་ཅིན་རྣམ་ཅོ་གི་སིན་ཅུ་ལག་པ་གི་རྡོབ་ཅུ་འདི་ཚུ་ཏེ་ཨ་ནི་གི་སྐབས་འདི་ལུ་ཏེ་ཕུལ་བཞག་དགོ་ཟེར་མས་པ། ཏེ་རང་བསྙེན་གནས་སྲུང་མ་འགྱོ་ཡི་ག་ལས། ཏེ་ད་འགྱོ་ནི་འདི་བསྙེན་གནས་སྲུང་མ་འགྱོ་ཡི་ཟེར། ཧ་འགྱོ་ས་ལྟ་བ་ཚེས་བཅུ་ལྟ་བ་འགྱོ་དོ་བཟུམ་སྦེ་གོ་ལ་གསརཔ་གནམ་མེད་ས་མེད་འདི་གྱོན། ལག་པ་ལུ་གསེར་གྱི་རྡོབ་ཅུ་བཙུགས། ཨོལ་ལྐོག་གུ་གཟི་འདབ་བྱུ་རུ་བཏགས། རྣམ་ཅོ་གུ་ལུ་མར་གསེར་གྱི་སིན་ཅུ་བཏགས་སྦེ་འགྱོ་བ་ཅིན་མི་བཏུབ་ཟེར་མས། དེ་མ་ཡིན་པའི་རྣ་ཆ་གདུ་བུ་ལ་སོགས་པ་སྤང་བ་ནི། ད་ཕྲེང་སོགས་ཀྱི་རིགས་གསུམ་འདི་གཅིག་ཁར་སྦེ་བརྩི་དགོ་ཟེར་ཨིན་མས། ད་དེ་ལས་ང་བཅས་ར་གར་སོགས་གསུམ་ཟེར་བ་ཅིན་ཏེ་ད་རྩེད་མོ་བཞད་གད་ཀྱི་ཆེད་དུ་ལུས་ཀྱི་ཡན་ལག་གཡོ་བའི་གར་བྱེད་པ། ཨ་ནི་ཞབས་ཁྲ་རྐྱབ་པའི་གི་ལུ་གུ་རྒྱུད་དོ་བཟུམ། འཆམ་རྐྱབ་པའི་གི་ལུ་གུ་རྒྱུད་དོ་བཟུམ། ཨ་ནི་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་ཞུ་ཞིནམ་ལས་ཨ་ནི་བཟུམ་འབད་མི་བཏུབ་ཟེར་མས། ངག་གི་གཏམ་སྣ་ཚོགས་སྨྲ་བ་ཟེར་མི་འདི་བློ་གང་མེད་གོ་མེད་སླབ་ནི། དེ་ལས་ཁ་ལས་ཞབས་ཁྲ་འཐེན་ནི། ང་བཅས་ར་བྱ་བ་ངན་གོམས་ཟེར་ཡོད་སྨོ། བྱ་བ་ངན་ཞེན་གྱི་ལེ་ལོ་འདི་གིས་ཏེ་ཐ་ན་ལུ་ཨ་ནི་སྦེ་ཆབ་གསང་ཅིག་འགྱོ་ཡི་ཞོར་ཁར་ཏེ་ཁ་ལས་ཞབས་ཁྲ་ཅིག་འཐེན་ད། དེ་རང་གི་སེམས་ཀྱི་བག་མེད་ཀྱིས་སྦེ་རང་ཡང་མི་ཤེས་པས་པ་ཏེ། དཔེར་ན་ཞབས་ཁྲ་གནམ་མེད་ས་མེད་ཀྱི་སྐད་གྲགས་ཆེ་དྲགས་ཅིག་ཏེ་ད་ཡོངས་གྲགས་འགྱོ་བ་ཅིན་ད་ཨ་ནི་ལྟ་བུ་ན་བུ་ར་རྣམ་ཅོ་གུ་གོ་སྡོད་ནི་འདི་གིས་ཏེ་ད་ང་བཅས་ར་དཔེར་ན་ལུ་ན་ཧིང་གཞེས་ཧིང་ཚར་ཅིག་ཨ་ནི་ག་ཅི་ལོ་ཁམ་ཐོག་ཅིག་གི་ཟས་འདི་ལྟག་སྒོ་ནང་ཟས་ཞིམ་མས་ཟེར་མི་འདི་ཐ་ན་གཞན་དུ་ན་ཨ་ལུ་ཁ་མ་བཏང་མི་ཅིག་གིས་ཐོན་ནི་འདུག་སྟེ། དེ་ཚུ་གིས་ཏེ་དོན་དག་ར་ག་ཅི་ཨིན་ན་མི་ཤེས། ཨིན་རུང་ཁོ་གོམས་འདི་གིས་སྦེ་ཏེ་འགྱོ་འདི་གིས་སྦེ་ད་ཨ་ནི་སྦེ་ད་ངག་གཏམ་སྣ་ཚོགས་སྨྲ་བ་དང་གླུ་ལེན་པ། དེ་ལས་པི་ཝང་དང་གླིང་བུ་ཟེར་ང་བཅས་ར་ཏེ་གླིང་བུ་ནི་དེ་བཟུམ་སྦེ་པི་ཝང་དཀྲོག་ནི་སྒྲ་སྙན་དཀྲོག་ནི་ལ་སོགས་པ་རྣམས་ད་ཨ་ནི་གར་སོགས་གསུམ་འདི་གཅིག་ཁར་སྦེ་བརྩི་དགོ་གསུངས་མས་ཨིན་མས། ཨ་ནི་འབདཝ་ད་ལུ་ཏེ་པི་ཝང་དང་གླིང་བུ་འབུད་དཀྲོལ་བྱེད་པ་རྣམས་སྤོང་བ་ནི་གར་སོགས་རྩེད་མོ་གི་རིགས་གསུམ་གཅིག་ཁར་སྦེ་བརྩི། དེ་ལས་དུས་མ་ཡིན་པ་ཉི་མ་གི་ཆུ་ཚོད་ད་ཉི་མ་གི་གུང་ཚིགས་འདི་ད་ཆུ་ཚོད་1་ལུ་སྦེ་བཟོ་བཟོ་འབད་བ་ཅིན་1་ཕར་ཡོལ་བའི་སྒང་ལས་དེ་ལས་ཨ་ནཱ་ལས་ཟ་ནི་གི་རིགས་མི་བཏུབ་ཟེར་མས། དུས་མ་ཡིན་པ་ཉི་མ་ཡོལ་ནས་ཕན་ཆད་དེ་ལས་སྐོམ་པའི་གི་གདུང་བ་སེལ་ཡི་གི་ཆུ་འཐུང་ནི་དང་ཇ་འཐུང་ནི་མ་གཏོགས་ཅིག་པོ་ལྟོགས་པའི་གི་སྡུག་བསྔལ་བཀྲེས་པའི་གི་སྡུག་བསྔལ་སེལ་ཡི་གི་ཆེད་དུ་ལུ་ཟན་དང་ཟེར་ཨ་ཁུ་གཉེན་ཉེ་འབྲས་ཟེར་ལྟོ་ཤིང་ཏོག་ཟེར་ཤིང་འབྲས་ལ་སོགས་པའི་གི་བཟའ་བཅའ་ཟེར་བ་ཅིན་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ལུ་བཅའ་བ་ཟེར་སླབ་པས། མང་ཆེ་བ་ཅིག་ཨ་ནི་སྦེ་ཁོག་འཇིབ་སྟེ་ཏེ་ཟ་དགོ་ནི་འདི་གིས་བཅའ་བ་ཟེར་ཨིན་མས། ཏེ་བཟའ་བ་དང་བཅའ་བ་ལ་སོགས་པ་རྣམས་ལོངས་སྤྱོད་པར་མི་བྱ་ཟེར། ད་ཨ་ནི་གིས་ག་དེམ་ཅིག་ཨ་ཟེར། ཏེ་ཡ་རྩ་བཞི། དེ་གུ་ལུ་ཆང་ལྔ། གར་སོགས་གསུམ་དང་ཕྲེང་སོགས་གསུམ་གཅིག་ཁར་བརྩིས་དྲུག། ད་དེ་ལས་བདུན་པ་འདི་ག་ཅི་སྨོ། མལ་སྟན་ཆེ་མཐོ་མས། ཁྲུ་གང་ལས་ལྷག་པའི་ཁྲི་སྟན་མཐོན་པོ་དང་ཟེར་རང་གི་ལྕང་ཆུ་གང་ཨིན་མས་པ། རང་གི་ཡར་ལྕང་ཆུ་གང་ལས་ཡར་ལྷག་པའི་གི་ཏེ་ད་ཉལ་ཆ་ཤ་ཉེ་ཟེར་གྱི་བ་ལང་ཉལ་ཁྲི་མཐོན་པོ་དང་། དེ་ལས་རང་བཞིན་ཕལ་པ་མི་འོས་པའི་གི་སྟན་རིན་ཐང་ཆེན་པོ་ཟེར་གནམ་མེད་ས་མེད་ཀིང་སའིཛ་ལོ་ཀུན་སའིཛ་ལོ་ཟེར་ད་རེས་ནངས་པ་ཨ་ནི་འདི་ཚུ་ཏེ་ད་ང་ཚུ་གིས་ཉལ་མི་བཏུབ་གསུངས་མས། མལ་སྟན་ཆེ་མཐོ་གཉིས་དང་ཟེར་དེ་གཉིས་གཅིག་ཁར་བརྩིས། བདུན་ནི་ཡ་ཟེར། དེ་ལས་ད་ནི་བརྒྱད་འགྱོཝ་མས་སྨོ་ཤིག། ད་ཕྱི་དྲོ་གི་ཁ་ཟས་སྤང་ཨིན་མས། ད་ནི་བརྒྱད་འགྱོ་ཡི། ད་ག་ར་རྩ་བ་བཞི། ཆང་སྐྱེས་ལྔ། གར་སོགས་གསུམ་དང་ཕྲེང་སོགས་གསུམ་དྲུག། དེ་ལས་ཕྱི་དྲོ་གི་ཁ་ཟས་ཀྱི་བདུན། མལ་སྟན་ཆེ་མཐོ་གི་བརྒྱད། ད་ནི་སེམས་ཁར་བཞག་དགོ་སྨ་རེ། བསྙེན་གནས་ཡན་ལག་བརྒྱད་པའི་སྡོམ་པ་ཟེརཝ་ད་ཡན་ལག་བརྒྱད་པོ་དེ་ཨ་ནི་མས། ད་ནི་གར་སོགས་གསུམ་དང་ཕྲེང་སོགས་གསུམ་གཅིག་ཏུ་བརྩིས་པའི་བརྟུལ་ཞུགས་ཀྱི་ཡན་ལག་གསུམ་བསྡོམས་ཏེ་གི་སྦེ་མདོར་ན་བཞི་བཞི་དེ་བཞིན་གསུམ་དེ་བཞིན་ཟེར་ཏེ་ད་མངོན་པ་མཛོད་ནང་ལུ་གསུངས་དོ་བཟུམ་སྦེ་ཨིན་གསུངས་མས། ཞེས་གསུངས་པ་ལྟར་དུ་ཏེ་རྩ་བ་བཞི་ཆང་དང་བཅས་པ་ལྔ། ཕྱི་དྲོ་གི་ཁ་ཟས་དང་དྲུག། མལ་ཆེ་མཐོ་གཉིས་གཅིག་ཁར་བརྩིས་བདུན། གར་སོགས་གསུམ་དང་ཕྲེང་སོགས་གསུམ་གཅིག་ཁར་བསྡོམས་ཏེ་གི་སྦེ་ཏེ་བརྒྱད་པོ་འདི་ད་ཨ་ནི་ཨིན་ཅི་མིན་ཅི་སྤང་དགོ་ཟེར། དེ་ལྟ་བུའི་ཡན་ལག་བརྒྱད་པོ་འདི་དག་ཇི་སྲིད་སང་ཉི་མ་མ་ཤར་གྱི་བར་དུ་མི་ཉམས་པར་བསྲུང་བར་བགྱིའོ་སྙམ་པ་འདི་རྗེས་ཟློས་མཛོད་ཅིག་ཟེར། ད་ཨ་ནི་གི་སྡོམ་པ་འདི་ང་གིས་ཨ་ནི་སྦེ་བསྲུང་ནི་ཟེར་ཨ་ནི་གྱངས་ཁ་བརྒྱད་པོ་འདི་ཏེ་སེམས་ལུ་བཞག་ཞིནམ་ལས་ད་ཨ་ནི་ང་གིས་ནངས་པ་ཉིམ་ཤར་ཤར་མེན་མས་རེ་ལགས། མི་ཚེ་གཅིག་གི་སྡོམ་པ་མེན་པས། ད་ཨ་ནི་ང་གིས་མི་འབད་ཟེར། ཏེ་ང་བཅས་ར་བསྙེན་གནས་སྲུང་ཟེར་སླབ་མི་མེད་པར་སྲུང་མ་འགྱོ། སྡོམ་པ་ཞུ་ཟེར་སླབ་མི་མེད་པར་ཞུ། དེ་བྱེད་ག་ནི་མེད་པར་ཏེ་ཤོག་ཟེར་སླབ་མི་མེད་པར་ཤོག་པ་ཅིན་རང་གིས་རང་ཏེ་སྡིག་པ་མྱོང་བར་འགྱོཝ་མས། ཏེ་དགེ་བ་སྒྲུབ་པར་འགྱོཝ་མེན་པར་ཨིན་མས། ད་ཨ་ནི་འབདཝ་ད་ལུ་ཕར་བསྙེན་གནས་སྲུང་མ་འགྱོ་བའི་ཕན་ཡོན་འདི་ལས་ཏེ་ད་ཡན་ལག་བརྒྱད་པའི་གི་སྡོམ་པ་ཉམས་པའི་གི་ཏེ་ཉེས་དམིགས་འདི་དང་ཏེ་རང་གཅིག་འབད་སྦེ་ཏེ་ད་མནོ་བསམ་འདི་ཁེབ་ས་ཅིག་བཏང་འགྱོ། ཕོག་རིམ་དང་གུད་ཅིག་ཕོག་འབད་བ་ཅིན་མི་བཏུབ་པས་མེན་ན་སྨོ། ཨ་ནི་འབདཝ་ད་ཏེ་ད་དེ་ཚུ་སེམས་ཁར་བཞག་ཞིནམ་ལས་དེ་ནས་སྲོག་གཅོད་མི་བྱ་ཞིང་ཟེར། སྲོག་གཅོད་པ་མི་བྱ། གཞན་གྱི་ནོར་ཡང་བླང་མི་བྱེད་ཟེར། མ་བྱིན་པ་ལེན་པ། འཁྲིག་པའི་ཆོས་ཀྱང་མི་སྤྱོད་ཟེར། མི་ཚངས་པ་སྤྱོད་པ། རྫུན་གྱི་ཚིག་ཀྱང་མི་སྨྲའོ་ཟེར། དེ་ལས་ཤོབ་རྐྱབ་ནི། སྐྱོན་ནི་མང་པོ་ཉེར་བསྟན་པའི། ཆང་ནི་ཡོངས་སུ་སྤང་བར་བྱ་ཟེར། ཆང་མི་འཐུང་བ། ཁྲི་སྟན་ཆེ་མཐོ་མི་བྱ་ཞིང་ཟེར། མལ་སྟན་ཆེ་མཐོ། དེ་བཞིན་དུ་དུས་མ་ཡིན་པའི་ཟས་ཟེར། ཕྱི་རུ་གི་བཞེས་སྒོ་ལྟོ། དེ་ལས་ང་བཅས་ར་ལ་ལུ་ཅིག་གིས་སུབ་ག་དྲག་སྦེ་བཟོ་སྟེ་འཐུང་ནི་འདུག། ཏེ་དེ་ག་དེ་སྦེ་བཏུང་ག་ཟེར་མནོ་མས། སུབ་ག་དྲག་སྦེ་བཟོ། ཏེ་ད་རེས་ནངས་པ་ཐབས་ཤེས་ལེ་ཤ་འདུག་པ། ཏེ་ཨ་ནི་འཐུང་ནི་གི་རིགས་ལེ་ཤ་འདུག་པ་འོང་ལགས། དྲི་དང་ཕྲེང་བ་རྒྱན་དང་ནི། གར་དང་གླུ་སོགས་སྤང་བར་བྱ་ཟེར། ད་ཨིན་མས། དྲི་དང་ཕྲེང་བ་རྒྱན་ཟེར་མི་ཕྲེང་སོགས་གསུམ། གར་དང་གླུ་སོགས་སྤང་ཟེར་མི་གར་སོགས་གསུམ། ཨ་ནི་ཇི་ལྟར་ཟེར། ཏེ་ཧེ་མ་དགྲ་བཅོམ་པ་དེ་ཚུ་གིས་ཇི་ལྟར་དགྲ་བཅོམ་རྟག་ཏུ་ནི། སྲོག་གཅོད་ལ་སོགས་མི་བྱེད་ལྟར། དེ་བཞིན་སྲོག་གཅོད་ལ་སོགས་པ། བླ་མེད་བྱང་ཆུབ་མྱུར་ཐོབ་ཤོག་ཟེར། ད་ཨ་ནི་འབདཝ་ལས་ཏེ་ང་བཅས་ར་ཧེ་མ་གི་སྔོན་གྱི་དགྲ་བཅོམ་པ་དེ་ཚུ་ཡང་ད་ཨ་ནི་འདི་ཚུ་སྤང་སྟེ་གི་སྦེ་ཏེ་སྲོག་གཅོད་པ་ལ་སོགས་པ་ལས་སྤང་། དེ་ལས་སླར་ལྡོག་པ་བཞིན་དུ་བདག་གིས་ཏེ་དེ་བཞིན་དུ་སྲོག་གཅོད་པ་མ་བྱིན་པ་ལེན་པ་ལ་སོགས་པ་སྤང་ཞིནམ་ལས་ཏེ་ད་དེ་གིས་ཏེ་བླ་མེད་ཀྱི་བྱང་ཆུབ་མྱུར་དུ་ཐོབ་པར་ཤོག་ཅིག་ཟེར། དེ་གི་དགེ་བ་དེ་གིས་སྡུག་བསྔལ་མང་འཁྲུགས་འཇིག་རྟེན་འདི། སྲིད་པའི་མཚོ་ལས་སྒྲོལ་བར་ཤོག་ཟེར། རང་རྐྱངམ་གཅིག་གིས་མ་ཚད་གཞན་སྡུག་བསྔལ་མང་དུ་འཁྲུགས་པའི་གི་ཏེ་ད་སྲིད་པ་ན་སྲིད་པའི་གི་མཚོ་ན་ཡོད་པའི་སེམས་ཅན་དེ་དག་ཐམས་ཅད་བདག་གིས་སྒྲོལ་བར་ཤོག་ཅིག་ཟེར་ཨ་ནི་འབད་དགོ་གསུངས་མས། དེ་ལྟ་བུའི་ཚུལ་ཁྲིམས་དེ་ཉིད་མཐར་ཕྱིན་པར་བྱ་ཡི་ཆེད་དུ་འཕགས་པ་དོན་ཡོད་ཞགས་པའི་ཕ་རོལ་ཏུ་ཕྱིན་པ་དྲུག་གི་སྙིང་པོ་གཟུངས་ལས་བྱུང་བ་ཚུལ་ཁྲིམས་རྣམ་དག་གི་གཟུངས་འདི་བཟླས་པས། དུས་གསུམ་གྱི་རྒྱལ་བ་སྲས་དང་བཅས་པའི་ཚུལ་ཁྲིམས་ཀྱི་ཕུང་པོ་ཐམས་ཅད་རང་རྒྱུད་ལ་རྫོགས་པར་བྱས་པ་དང་ཟེར། ཨ་ནི་འཕགས་པ་དོན་ཡོད་ཞགས་པའི་གི་གཟུངས་འདི་ཏེ་བརྗོད་པ་ཅིན། ཏེ་ཚུལ་ཁྲིམས་མཐར་ཕྱིན་པར་བྱེད་པའི་ཆེད་དུ་ལུ་ཏེ་འཕགས་པ་དོན་ཡོད་ཞགས་པའི་གི་ཕ་རོལ་ཏུ་ཕྱིན་པ་དྲུག་གི་སྙིང་པོ་གི་གཟུངས་ལས་བྱུང་བ་ཚུལ་ཁྲིམས་རྣམ་དག་གི་གཟུངས་ཟེར་སླབ་ཨིན་གསུངས་མས། དོན་ཡོད་ཞགས་པའི་གཟུངས་ཟེར་སླབ་མས། ཨ་ནི་འདི་བཟླས་པས་ཏེ་དུས་གསུམ་གྱི་རྒྱལ་བ་སྲས་དང་བཅས་པའི་ཚུལ་ཁྲིམས་ཀྱི་ཕུང་པོ་ཐམས་ཅད་རང་རྒྱུད་ལུ་རྫོགས་པར་བྱེད་ནི་གི་ཏེ་ཕན་ཡོན་ཡོད་གསུངས་མས། སྔོན་ད་གསུངས་གསུངསམ་ད་རང་གིས་མ་ཤེས་མ་མཐོང་པ་ཏེ་ཚུལ་ཁྲིམས་འཆལ་བ་གི་ཉེས་པ་ཐམས་ཅད་ཀྱང་ཏེ་དེ་གིས་དག་པར་བྱེད་པ་ཨིན་ཟེར། ད་ཕྱིན་ཆད་མི་ཉམས་པར་བྱེད་པ་སོགས་ཏེ་ཨ་ནི་གི་གཟུངས་སྔགས་འདི་ཕན་ཡོན་དུ་མ་དང་ལྡན་པའི་སྔགས་འདི་ཏེ་རྗེས་ཟློས་ལན་གསུམ་གྱིས་སྣ་དྲངས་ཏེ་21་བརྗོད་པར་ཞུ་ཟེར། རྗེས་ཟློས་ཚར་གསུམ། ཏེ་ཡར་ལས་མར་བླ་མ་གིས་གསུངས་ཏེ་སློབ་མ་གིས་རྗེས་ཟློས་འབད་ཞིནམ་ལས་ཏེ་ད་ཚར་21་ཏེ་ཨ་ནི་རྗེས་ཟློས་འབད་དགོ་ཟེར་མས་ལགས། ཨོཾ་ཨ་མོ་གྷ་ཤི་ལ་སམ་བྷ་ར་སམ་བྷ་ར་བྷ་ར་བྷ་ར་མ་ཧཱ་ཤུདྡྷ་ས་ཏྭ་པདྨ་བི་བྷུ་ཥི་ཏ་བྷུ་ཛ་དྷ་ར་དྷ་ར་ས་མནྟ་ཨ་ཝ་ལོ་ཀི་ཏེ་ཧཱུྃ་ཕཊ་སྭཱ་ཧཱ་ཟེར། ད་ཨ་ནི་མས་ལགས།